སྐུ་གཟུགས་བཟང་པོ། བདུན་ཕྲག་ཨ་རྟག་ར་ལྷག་སྟེ་ཕུལ་སྲོལ་ཡོད་པའི་གནས་ཚུལ་དེ་ད་རིས་སངས་རྒྱས་ལྷ་སྒྲོན་གྱིས་ལྷག་སྟེ་ཕུལ་ནི་ཨིན། དང་པ་ར་གནས་ཚུལ་གཙོ་དོན། ཉིན་གྲངས་45ཚོགས་པའི་དབྱར་གནས་མཇུག་བསྡུ་ཡོདཔ། ཤེས་རབ་རྩེ་ལུ་འཛམ་གླིང་མཆོད་གནས་ཀྱི་ཉིནམ་བརྩི་སྲུང་འབད་དེ་ཡོདཔ་ཨིན། ད་གནས་ཚུལ་ཁ་གསལ། རེས་གཟའ་ཉིམ་ལུ་བཀང་ལུམ་ཐུབ་བསྟན་ཆོས་འཁོར་གླིང་བཤད་གྲྭའི་དབྱར་གནས་ཉིནམ་མཇུག་དགའ་ཡི་རིམ་པ་གིས་སྦེ་མཇུག་བསྡུ་ཡོདཔ་ཨིན་པས། སྤྱི་ལོ་2011ལས་འགོ་བཙུགས་ཡོད་པའི་བཀང་ལུམ་བཤད་གྲྭ་གི་དབྱར་གནས་དེ་ཟླཝ་བརྒྱད་པའི་ཚེས་15ལས་འགོ་བཙུགས་ནུག། དགའ་ཡི་མཛད་སྒོ་དེ་དྲོ་པ་ཆུ་ཚོད་2ལས་འགོ་བཙུགས་ཡོདཔ་ད་ཉིནམ་དེ་ཁར་ཆོས་འཁོར་རྩེ་ལས་ཟངས་མདོག་དཔལ་རི་ཚུན་ཆོས་དང་འབྲེལ་བའི་གི་ལམ་འགྱོ་ཡོདཔ་ཨིན་པས། དེ་གི་ཁུངས་ཡང་སེམས་ཅན་དང་ས་གོ་གི་ལས་དང་སྡིག་པ་དག་ནིའི་དོན་ལུ་ཨིན་པས། ཉིནམ་དེ་ཁར་སྐུ་མགྲོན་གཙོ་བོ་སྦེ་བཀྲ་ཤིས་སྒང་བླམ་གནས་བརྟན་ཀརྨ་རང་གྲོལ་བྱོན་ཡོདཔ་ད་གཞན་ཡང་ཆགས་མེད་རིན་པོ་ཆེ་དེ་ལས་ཁྲིམས་ཤིང་དྲག་ཤོས་དྲུང་པ་དང་དབྱར་གནས་ཀྱི་སྦྱིན་བདག་ཚུ་བྱོན་ཡོདཔ་ཨིན། དབྱར་གནས་དེ་ཁར་ཤེས་རབ་རྩེ་མཐོ་རིམ་སློབ་གྲྭ་དང་མི་སྡེ་སློབ་གྲྭ་ཚུ་གིས་གླུ་གཞས་ཀྱི་ལས་རིམ་ཚུ་སྤྱན་འབུལ་ཕུལ་ཡོདཔ་ཨིན། དེ་ལས་རྒྱལ་ཡོངས་ཚུ་དང་ཤེས་རབ་རྩེ་གི་རྫོང་ཁ་དང་ཨིང་སྐད་ཀྱི་སློབ་ཕྲུག་ཚུ་གིས་ཆོས་དང་འབྲེལ་བའི་གི་འཁྲབ་སྟོན་ཡང་སྤྱན་འབུལ་ཕུལ་ཡོདཔ་ཨིན། དེ་གིས་ཡང་མ་དོ་བར་རྒྱུན་སྤྱོད་ཀྱི་གསོལ་རས་ཡང་བྱིན་ཡོདཔ་ད་ཨང་དང་པའི་གསོལ་རས་དེ་བྱམས་པའི་གླིང་སློབ་གྲྭའི་སློབ་ཕྲུག་འཇིགས་མེད་རྣམ་རྒྱལ་གྱིས་ཐོབ་ཡོདཔ་ཨིན་མས། བཤད་གྲྭའི་ཁ་ཐུག་ལས་སྦྱིན་བདག་ཚུ་ལུ་ངལ་རངས་ཀྱི་དགའ་ཚོར་ཡང་གནང་ཡོདཔ་ཨིན། ཉིནམ་དེ་བཀྲ་ཤིས་ལེགས་པའི་གི་སྦེ་མཇུག་བསྡུ་ནུག། སྐལ་བཟང་སྒྲོལ་མ་གིས་བསྡུ་སྒྲིག་འབད་ཡོད་པའི་གནས་ཚུལ་དེ་དགའ་ལེགས་མོ་གིས་ལྷག་སྟེ་ཕུལཝ་ཨིན། སྤྱི་ཚེས་28ལུ་ཤེས་རབ་རྩེ་མཐོ་རིམ་སློབ་གྲྭ་ནང་འཛམ་གླིང་མཆོད་གནས་ཀྱི་ཉིནམ་བརྩི་སྲུང་ཞུཝ་དང་འབྲེལ་རོ་ཁྱི་གཤག་བཅོས་དང་ནད་བཀག་སྨན་བཙུགས་ཀྱི་བཀོད་ཁྱབ་བརྡ་སྤྲོད་ཀྱི་ལས་རིམ་འགོ་འདྲེན་འཐབ་ཡོདཔ་ཨིན་པས། Or a scratch or a lick from a rabid animal. Other modes of transmission such as བརྡ་སྐུལ་ཁྱབ་སྤེལ་དེ་རོ་ཁྱིའི་འཕྲོད་བསྟེན་གདོང་ལེན་འཛིན་སྐྱོང་ལུ་དམིགས་ཏེ་འགོ་འདྲེན་འཐབ་ནུག། ལས་རིམ་འདི་སྒོ་ནོར་ལས་ཁུངས་དང་བཀྲ་ཤིས་སྒང་གསོ་བའི་ཡིག་ཚང་གི་གཙོས་ཚོགས་པ་ཚུ་གིས་མཆོད་གནས་སྐོར་སྤྱན་འབུལ་འབད་དེ་འགོ་བཙུགས་ཡོདཔ་ཨིན་མས། སྤྱན་འབུལ་འདི་གཙོ་བོ་ར་མཆོད་གནས་ཀྱི་བྱུག་རྐྱེན་ནད་རྟགས་སྤོ་ཤུལ་བཀག་ཐབས་ཀྱི་ཐབས་ལམ་དང་ནད་གཞི་དང་འབྲེལ་བའི་ཉེན་ཁ་ཚུ་གི་སྐོར་གསུངས་ཡོདཔ་ཨིན་མས། དེ་མ་ཚད་རྒྱལ་ཁབ་ནང་ལུ་མཆོད་གནས་ཚར་གཅིག་གུ་བྱུང་པ་ཅིན་འགན་ཁུར་ཚུ་གི་སྐོར་ལས་གསུངས་ཡོདཔ་ཨིན། ལས་རིམ་འདི་ནང་རང་སོའི་མི་དང་སེམས་ཅན་གཉིས་ཆ་ར་ལུ་མཆོད་གནས་བཀག་འཛིན་དང་བཀག་ཐབས་འབད་ཚུགས་པའི་གི་ཐབས་ལམ་ཚུ་ཡང་བཤད་ཡོདཔ་ཨིན། གཙོས་ཚོགས་པ་ཚུ་གིས་རིགས་བསྡུར་ཡང་འགོ་འདྲེན་འཐབ་སྟེ་གསོལ་རས་ཚུ་ཡང་གནང་ཡོདཔ་ཨིན་མས། ལས་རིམ་འདི་གིས་ཧེ་མ་བཀང་ལུམ་མི་སྡེ་ནང་ལུ་ཡོད་པའི་རོ་ཁྱི་ཚུ་མཆོད་གནས་མི་ཐོབ་ནི་སྨན་ཁབ་བཙུགས་ཡོདཔ་ཨིན་མས། ལས་རིམ་འདི་ཤེས་རབ་རྩེ་དང་བྱམས་པའི་གླིང་སློབ་ཕྲུག་ཚུ་གིས་བཅའ་མར་གཏོགས་ཡོདཔ་ཨིན་མས། སུ་ཤི་མ་རའི་གིས་བསྡུ་སྒྲིག་འབད་དེ་ཡོད་པའི་གནས་ཚུལ་འདི་ཡེ་ཤེས་དབང་འདུས་ཀྱིས་ལྷག་སྟེ་ཕུལཝ་ཨིན། སྤྱི་ཟླ་དགུ་པའི་ཚེས་27ལུ་གོ་ཧ་ཊི་རྒྱ་གར་འཕྲུལ་རིག་གཙུག་སྡེའི་གཙུག་ལག་ལེགས་སྦྱར་བ་ར་བི་མོ་ཀ་ཤི་པུ་ནི་ཀར་གྱིས་ནང་དོན་དང་སྐྱེ་བོ་རིག་པའི་སློབ་ཕྲུག་ལོ་ངོ་གསུམ་པ་ཚུ་ལུ་གསུང་བཤད་གནང་ཡོདཔ་ཨིན་པས། པྲོ་ཕེ་སར་པུ་ནི་ཀར་འདི་གཙུག་ལག་སློབ་རིག་མཁས་པ་ཞིབ་འཚོལ་པ་མཐུན་རྐྱེན་བཀོད་སྒྲིག་པ་དང་རྒྱ་གར་འཕྲུལ་རིག་གཙུག་སྡེ་ནང་བཀོད་སྒྲིག་ལས་ཁུངས་ཀྱི་སློབ་ཚོགས་ཅིག་ཨིན་མས། གསུང་བཤད་ཀྱི་སྐབས་ལུ་པྲོ་ཕེ་སར་གྱིས་ཚོང་འབྲེལ་གྱི་ལཱ་དང་འཚོ་བ་ཡུན་བརྟན་གྱི་སྐོར་གཙོ་བོ་བཏོན་ཏེ་གསུངས་ཡོདཔ་ཨིན་མས། དེ་ཡང་པྲོ་ཕེ་སར་གྱིས་དོན་ཚན་བཀོད་སྒྲིག་ཁག་ཆེ་བའི་སྐོར་དང་རྒྱ་གར་གྱི་བྱང་ཤར་མངའ་སྡེ་ནང་ཚར་གྱི་བཟོ་སྐྲུན་ཡར་དྲག་བཟོ་སྟེ་འཚོ་བའི་མཐུན་རྐྱེན་བསྒྱུར་ཡོད་པའི་སྐོར་གསུངས་གནང་ཡི། འདི་དང་འདྲཝ་སྦེ་ཁོ་གི་ལས་ཁུངས་ཀྱིས་མེ་གྷ་ཡ་མངའ་སྡེ་གི་གཡུས་ཚན་ལ་ལུ་ཅིག་ལུ། འདི་དང་འདྲཝ་སྦེ་ཁོ་གི་ལས་ཁུངས་ཀྱིས་མེ་གྷ་ཡ་མངའ་སྡེ་གི་གཡུས་ཚན་ལ་ལུ་ཅིག་ལུ་ཚར་གྱི་མཐུན་རྐྱེན་བཟོ་ནི་དང་ཚོང་འབྲེལ་འབད་ནི་ལུ་གྲོགས་རམ་འབད་དོ་ཡོདཔ་སྦེ་གསུངས་ཡི། དེ་མ་ཚད་སྤྱི་མཐུན་སྒོ་ལས་ལཱ་འབད་དེ་མི་སྡེ་ནང་ལུ་གནས་ཚུགས་ནི་དང་སྡེ་ཚན་གྱི་ལཱ་ཚུ་མཉམ་རུབ་ཀྱི་ཐོག་ལས་འབད་དགོ་པའི་དོན་ཚན་ཚུ་ཡང་གསུངས་ཡོདཔ་ཨིན། གསུང་བཤད་འདི་དྲི་བ་དྲིས་ལན་གྱི་འཕྲོ་མཐུད་ཡོདཔ་ད་གཙུག་ལག་སློབ་གྲྭ་གཉིས་ཆ་རའི་ངོས་ལས་འབུལ་བ་ཆུང་ཀུ་རེ་བརྗེ་སོར་འབད་དེ་མཇུག་བསྡུ་ཡོདཔ་ཨིན། དེ་ཡང་ནང་དོན་དང་སྐྱེ་བོ་རིག་པའི་ལས་ཁུངས་འགོ་ཁྲིདཔ་དཔལ་འབྱོར་དགེ་ལེགས་ཀྱིས་ཤེས་རབ་རྩེའི་མགྲོན་དོན་གནང་ཡོདཔ་ད་པྲོ་ཕེ་སར་པུ་ནི་ཀར་གྱིས་རྒྱ་གར་འཕྲུལ་རིག་གཙུག་སྡེ་ནང་བཟོ་སྐྲུན་ལས་ཁུངས་གཞི་བཙུགས་ཀྱི་སྐོར་བྲིས་ཡོད་པའི་དེབ་ཅིག་གནང་ཡོདཔ་ཨིན་མས། མེ་ཏོག་གསལ་སྒྲོན་གྱིས་བསྡུ་སྒྲིག་འབད་དེ་ཡོད་པའི་གནས་ཚུལ་འདི་ཟླ་བ་ཚེ་རིང་གིས་ལྷབ་སྟེ་ཕུལཝ་ཨིན། སྲིད་དོན་ཚན་རིག་དང་སྤྱི་སྙོམས་རིག་པའི་སློབ་ཕྲུག་ཚུ་གི་དྲག་ཤོས་པ་སངས་རྡོ་རྗེ་གིས་གསུང་བཤད་ནང་ལུ་སྤྱི་ཟླ་དགུ་པའི་སྤྱི་ཚེས་27ལུ་ལེགས་སྦྱར་བའི་འཁྲབ་སྟོན་ཁང་ནང་ལུ་སྦེ་གྲལ་གཏོགས་འབད་ཡོདཔ་ཨིན་པས། Battle for our girl children must be stepped up. ལས་རིམ་འདི་སྲིད་དོན་ཚན་རིག་དང་སྤྱི་སྙོམས་རིག་པའི་ལོ་ངོ་གསུམ་པའི་སློབ་ཕྲུག་ཡེ་ཤེས་རྡོ་རྗེ་གིས་སྦེ་བྱོན་པ་ལེགས་སོ་གི་གསལ་བཤད་དང་འབྲེལ་འགོ་བཙུགས་ཡོདཔ་ཨིན། དྲག་ཤོས་པ་སངས་རྡོ་རྗེ་དེ་བཀྲ་ཤིས་སྒང་རྫོང་ཁག་གི་འོག་ལུ་ཡོད་པའི་བར་མཚམས་གཤོང་ཕུག་འདེམས་ཁོངས་ཀྱི་འདེམས་ངོ་ཨིནམ་ད་དེའི་ཧེ་མ་གསར་འགྱུར་རྩོམ་སྒྲིག་པ་སྦེ་ཕྱག་ཞུ་ནུག། གསུང་བཤད་འདི་ནང་དྲག་ཤོས་མཆོག་གིས་ན་གཞོན་དང་འབྲེལ་བའི་དཀའ་ངལ་ཚུ་གི་སྐོར་ལས་གསུངས་ཡོདཔ་ཨིན། དེ་གིས་མ་ཚད་དྲག་ཤོས་མཆོག་གིས་དོན་ཚན་གཞན་འབྲུག་པའི་ཚོགས་ཁང་གི་གཞི་བཀོད་དང་ཚོགས་ཁང་འདི་དམངས་གཙོའི་གཞུང་འདི་ནང་ག་དེ་ཅིག་ཁག་ཆེཝ་ཨིན་ན་དང་དམངས་གཙོའི་གཞུང་གི་ལཱ་འགན་ཚུ་གི་སྐོར་ལས་གསུངས་ཡོདཔ་ཨིན། དྲག་ཤོས་མཆོག་གིས་གསུངས་མི་ནང་ཁོང་ཚོགས་ཁང་འཐུས་མི་ཚུ་གིས་ལཱ་འགན་ག་ཅི་བཟུམ་འབགཔ་ཨིན་ན་ཚུ་མི་སེར་ཚུ་ལུ་བཀོད་ཁྱབ་བརྡ་སྤྲོད་འབད་དགོཔ་འདུག་ཟེར་ཨིན་མས། ལས་རིམ་འདི་དྲི་བ་དྲིས་ལན་དང་བཀའ་དྲིན་དགའ་ཚོར་གྱི་གསལ་བཤད་ཀྱིས་སྦེ་མཇུག་བསྡུ་ཡོདཔ་ཨིན། སྐལ་བཟང་སྒྲོལ་མ་གིས་བསྡུ་སྒྲིག་འབད་ཡོད་པའི་གནས་ཚུལ་འདི་ཀུན་བཟང་སྒྲོལ་མ་གིས་སྦེ་ལྷག་སྟེ་ཕུལཝ་ཨིན། Here we are in a democratic country and every person's voices or vote should be counted. གནས་ཚུལ་ཚུ་དེམ་ཅིག་སྦེ་ཕུལ་ཚརཝ་དང་གཅིག་ཁར་ང་བཅས་ཤེས་རབ་རྩེ་བརྡ་བརྒྱུད་ཚོགས་ཐེངས་ཀྱི་ཁ་ཐུག་ལས་ཚན་རིག་གི་སློབ་ཕྲུག་ཚུ་ལུ་ལོ་གཅིག་གི་ཆོས་རྒྱུགས་ལེགས་ཤོམ་སྦེ་ཕུལ་ཚུགས་པའི་བཀྲ་ཤིས་སྨོན་ལམ་སྦེ་གཟིགས་གནང་མི་དེ་ལུ་ག་ཅི་དེ་བཀའ་དྲིན་ཆེ།